སྐུ་གཟུགས་བཟང་པོ་ལགས། ང་བཅས་ཨིང་སྐད་མ་ཤེས་མི་ཆ་ཁྱབ་ལུ་ཏེ་མཐུན་རྐྱེན་དགའ་ཏོག་ཏོ་ཅིག་འདུག་ཟེར་དེ་སྦེ་ཞུ་དོ་ལགས། ཏེ་ང་བཅས་གུ་གཱལ་ནང་ལུ་ཏེ་ཨིང་སྐད་དང་རྫོང་ཁ་གཉིས་ཆ་ར་ནང་ལུ་སྐད་སྒྱུར་འདི་ཐོགས་ཆགས་ག་ནི་ཡང་མེད་པར་འབད་ཚུགས་པའི་གི་མཐུན་རྐྱེན་ཅིག་དེ་སྦེ་བཙུགས་ཏེ་གི་སྦེ་འདུག་ཟེར་ཞུ་དོ་ཨིན་ལགས། ཏེ་དཔེར་ན་ལུ་དང་པ་ར་ནཱ་གུ་གཱལ་ཀྲོམ་ནང་ལུ་བྱོན། གུ་གཱལ་ཀྲོམ་ནང་ལུ་བྱོན། དེ་ལས་ཨ་ནཱ་ལུ་གུ་གཱལ་ཊཱན་སི་ལེཊ་ཟེར་བཙུགས་དགོ་པས། ཨ་ནི་བཙུགས་པ་ཅིན་ཨ་ནི་སྦེ་ཐོན་འོང་ལགས། ད་ཨ་ནི་སྦེ་ཐོན་ཚརཝ་ད་ལུ་ཨ་ནཱ་ལས་ཨ་ནཱ་གུ་གཱལ་ཊཱན་སི་ལེཊ་ཟེར་མི་ནང་བྱོན་ནི་མས་ལགས། ཨ་ནཱ་བྱོན་ཚརཝ་ཅིག་ཨ་ནཱ་ཨིན་མས་ལགས། ད་སྐད་སྒྱུར་འབད་ས་འདི། ད་ཨ་ནཱ་ལུ་དང་པ་ར་སྐད་གདམ་ཁ་རྐྱབ་དགོ་པས་ལགས། ད་ཡ་ཨིང་ལིཤ་དང་རྫོང་ཁ་གཉིས་ཡོདཔ་སྨོ་ལགས། ཏེ་ཨ་ནཱ་འདི་ད་རྫོང་ཁ་ནང་ལུ་སྐད་བཞག། ཨ་ནཱ་ཨིང་སྐད་ནང་སྐད་བཞག་འབད་བ་ཅིན། དེ་ལས་ཏེ་དང་པ་ར་རྫོང་ཁ་ནང་ལས་ཨིང་སྐད་ནང་ལུ་ཊཱན་སི་ལེཊ་འབད་ནི་ཨིན་པ་ཅིན། ད་དཔེར་ན་ལུ་རྫོང་ཁ་གི་དེམ་རྐྱབ་ནི་ལགས་ད། ད་སེམས་ཀྱི་ཞི་བདེ་འདི་འགྲོ་བ་མི་ག་ར་ལུ་དགོཔ་ཨིན་ཟེར་མི་འདི་རྐྱབ་པ་ཅིན་ཨ་ནི་སྦེ་ཐོནམ་མས་ལགས། ད་ Peace of mind is needed by all human beings. ད་ཨ་ནི་སྦེ་འཇམ་ཏོང་ཏོ་སྦེ་སྐད་སྒྱུར་འབད་བཏང་ནི་མས་ལགས། ད་རྫོང་ཁ་གི་ཚིག་ག་དེམ་ཅིག་ར་རེ་མེད་རུང་ཁོང་གིས་འཇམ་ཏོང་ཏོ་སྦེ་སྐད་སྒྱུར་འབད་བཏང་ནི་མས་ལགས། རྫོང་ཁ་ནང་ལུ་ད་ཨིང་སྐད་ལས་རྫོང་ཁ་ནང་ལུ་འབད་རུང་ཁོང་གིས་ཨ་ནི་སྦེ་འཇམ་ཏོང་ཏོ་སྦེ་རྐྱབ་ཨིན་མས་ལགས། དཔེར་ན་ལུ་ཨིང་སྐད་ནང་ལས་རྫོང་ཁ་ནང་ལུ་འབད་བ་ཅིན་ཨ་ནི་སྦེ་ཨ་ནི་འབད་བ་ཅིན་ཨ་ནཱ་ད་ཨིང་སྐད་ནང་ལས་རྫོང་ཁ་ནང་འབདཝ་ད་གུ་ལས་ཨ་ནི་སོར་དགོ་པས་ལགས། ད་རྫོང་ཨ་ནི་ཡི་གུ་འདི་སོར་དགོ་པས་ལགས། ལེང་གུ་ཨེཇ་འདི། ད་ཨ་ནཱ་ཨེ་རོ་གཉིས་འདི་ཨེ་བ་ཅིན་བཏུབ་པས་ལགས། ཨ་ནཱ་ཨེ་བ་ཅིན་ཁོང་གཉིས་སོར་འགྱོ་འོང་པ། ད་ཨ་ནི་འབདཝ་ལས་ཨིང་སྐད་ནང་རྫོང་ཁ་ནང་ཨ་ནི་སྦེ་ཐོནམ་མས་ལགས། ང་ཁྱོད་ལུ་དགའ་ཟེར་ཨ་ནི་སྦེ་ཐོནམ་མས་ཟེར་ཞུ་དོ། ད་ཧེ་མ་ར་ད་དཔེ་བཟུམ་ཅིག་འབད་བ་ཅིན་ད་ནཱ་ཨིང་ལིཤ་གི་ཀུན་གསལ་རྒྱན་ནང་ལས་ད་ཧ་མ་གོ་མི་འདུག་པ་འདི་སྨོ་ཤིག་ལགས། ད་ང་བཅས་ཨ་ནི་ཧ་མི་གོ་ཡང་ན་ཨ་ནི་ག་ཅི་གནས་ཚུལ་ནང་ད་ནི་འབད་བ་ཅིན་ད་ཨ་ནི་ཀོ་པི་འབད་འབག་སྦེ་ཕྲང་ནཱ་ནཱ་བཙུགས་སྦེ་ད་ནི་ར་ཨིན་མས་ལགས། ནཱ་བཙུགས་སྦེ་ད་བ་ཅིན་ཨ་ནི་སྦེ་ཐོནམ་མས་ལགས། རྫོང་ཁ་ནང་ལུ་ཨ་ནི་སྦེ་ཐོནམ་མས་ཟེར་ཞུ་དོ་ལགས། ཀུན་གསལ་འདི་ཚུ་ཏེ་ཁོང་གིས་འཇམ་ཏོང་ཏོ་སྦེ་ཨ་ནི་སྦེ་འབད་བཏང་ནི་མས་ལགས། སྐད་སྒྱུར་འབད་དེ། ཨ་ནི་སྦེ་མཐུན་རྐྱེན་ཨ་ནི་སྦེ་འདུག་ཟེར་ཞུ་དོ་ལགས། དེ་གིས་ཏེ་ང་བཅས་རྫོང་ཁ་འདི་ཡུདཔ་ཅིག་གནས་ཚད་ཧ་ལམ་ཅིག་ཡར་ལྷོད་སོང་བའི་གི་བརྡ་མཚོན་ཅིག་དེ་གིས་སྟོནམ་ཨིན་མས་ཟེར་དེ་སྦེ་མནོཝ་མས་ལགས། ལགས་སོ་བཀའ་དྲིན་ཆེ་གནང་།